ལགས། ད་བླ་མའི་གི་ཞལ་ཆེམས་ཟེར་སླབ་རུང་ལགས། ད་ཁོ་ར་སྐུ་ངོ་བཞུགས་པའི་སྒང་ལས་ང་བཅས་སློབ་མའི་གི་ཚོགས་ལུ་ཞལ་གདམས་ཅིག་གསུངས་གནང་ཡོད་པས་ལགས། ཏེ་ཕ་བླ་མའི་ཞབས་ལ་ཕྱག་འཚལ་ལོ། མ་མཁའ་འགྲོའི་ཚོགས་ལ་བཟོད་པ་གསོལ། རང་ཟོག་པོའི་ངང་ཚུལ་གླེང་བ་འདི། ཁྱེད་ཆེ་གཞན་རྣམས་ཀྱིས་ཅི་ལན་མཛོད་ཟེར། ཁོ་རའི་གི་གནས་ཚུལ་དྲང་པོ་ཅིག་ཤེས་ནི་ཨིན། ཏེ་ང་བཅས་ཀྱིས་དེ་ལུ་དང་ལེན་མཛད་དགོ་ཟེར་དེ་སྦེ་གསུངས་གནང་ནུག་ཟེར་ཞུ་ནི་ལགས། ཏེ་ཁོ་རའི་གི་ཏེ་གནས་ཚུལ་ཟེརཝ་ད་ལུ་ཏེ་ད་ག་དེ་སྦེ་གསུངས་ནུག་གོ་ཟེར་བ་ཅིན། ངས་གཞོན་ནུའི་དུས་ནས་བླ་མ་བསྟེན། ཆོས་མདོ་སྔགས་གཞུང་ལ་ཐོས་བསམ་བྱས། ཚིག་སྒྲ་སྤྱི་ཙམ་གྱིས་གོ་བ་ཆགས། ཁྱེད་ཨ་ལོའི་ཚོགས་ཀྱང་དེ་བཞིན་མཛོད་ཟེར། ཏེ་ཁོ་སྐུ་ན་ཆུང་ཀུ་སྦེ་བཞུགས་པའི་སྒང་ལས་བླ་མ་བསྟེན་ཏེ་སྦེ་མདོ་སྔགས་རིག་པའི་གི་གཞུང་ལུ་ཐོས་བསམ་འབད་ཡི་ཟེར། དེ་ལས་བརྟེན་ཏེ་སྦེ་ནང་པའི་ཆོས་ཀྱི་ཏེ་གོ་བ་ཏེ་རྙེད་ཅི་ཡི་ཟེར་ཨ་ནི་སྦེ་གསུངས་གནང་ནུག་ལགས། ཏེ་ང་བཅས་ར་ཆོས་སྒྲུབ་ཆོས་སྒྲུབ་ཟེརཝ་ད་ལུ་ད་ཆོས་སྒྲུབ་སྟེ་སྦེ་ཆོས་སྒྲུབ་པའི་གི་ཕན་པ་ཅིག་བྱུང་དགོ་པས་པ་ལགས། ཨ་ནི་ཆོས་སྒྲུབ་པའི་གི་ཕན་པ་འདི་ག་ཅི་སྨོ་ཟེར་བ་ཅིན་ཏེ་གོ་མྱོང་རྟོགས་གསུམ་ཟེར་ཨ་ནི་ཐོན་དགོ་པས་ལགས། ཆོས་སྒྲུབ་པའི་གི་ནུས་པ་འདི་ལགས། དང་པ་ར་གོ་དགོ་པས། དེ་ལས་མྱོང་དགོ་པས། དེ་ལས་རྟོགས་དགོ་པས་ལགས། ཏེ་སྐྱབས་རྗེ་ཞིང་གཤེགས་མཆོག་གིས་ཏེ་སྐུ་ན་ཆུང་ཀུ་སྒང་ལས་ང་བཅས་ར་ཏེ་སྤུངས་ཐིམ་གཞུང་གྲྭ་ཚང་ནང་ལུ་ཏེ་བཞུགས། ཏེ་ང་བཅས་ཀྱི་གཞི་རིམ་གྱི་སྐུ་ཡོན་ཏེ་དཀྱིལ་ཆོག་གི་ཕྱག་ལེན་འདི་ཚུ་མ་བཏུབ་བཏུབ་སྦེ་སྦྱང་བ་མཛད། དེ་ལས་འབད་ཞིནམ་ཏེ་དེ་ལས་ད་བུམ་ཐང་ཐར་པ་གླིང་དང་ཏེ་བོད་ལུ་བྱོན་བཤད་གྲྭ་འདི་ཚུ་སྦྱང་། ཏེ་དེ་སྒང་ཁོ་ར་སྐུ་ངོ་བཞུགས་པའི་སྐབས་སུ་ང་བཅས་ལུ་གསུང་ནི་ཡོད་ལགས། ཏེ་ད་ཧེ་མ་ཁོ་ཏེ་ཁོ་རའི་གི་ཕ་མ་གིས་ཏེ་ས་གཞི་ཁོ་གི་སྐྱེ་བོ་སྦེ་བྱིན་མི་གི་ས་འདི་ཚུ་བཙོང་ཞིནམ་ཏེ་འབུ་ར་ཉོ་སྦེ་སྦེ་ཏེ་བོད་འདི་གནམ་མེད་ས་མེད་གནམ་བསིལ་དྲགས་སྦེ་གྱང་དྲགས་འབད་ནི་འདི་གིས་འབུ་ར་འདི་མཐོང་ཅི་ཟེར། ཏེ་ཨ་ནི་འབུ་ར་འདི་ཚུ་ཉོ་བསྣམས་ཏེ་བོད་ལུ་བྱོན། ཏེ་རྟོགས་ལྡན་གྱི་བླ་མ་འདི་ཚུ་བསྟེན། ཏེ་ཉི་མ་གི་རི་རྩེ་འདི་ཏེ་ད་དབང་ལུང་ཁྲིད་མན་ངག་འདི་ཚུ་ར་ཞུ། ཏེ་ཕྱི་རུ་ཕྱི་རུ་གི་རིགས་འདི་ཏེ་ད་ཕྱག་མཛོད་ལགས་དང་གཉེར་པ་འདི་ཚུ་ལས་ཏེ་ད་དཔེ་ཆ་འདི་ཚུ་ཕྱི་ཁར་ཉར་བསྐྱལ་མི་བཏུབ་པས་པ་ལགས། ཏེ་དཔེ་ཆ་འདི་ཚུ་ཏེ་དེ་ལས་ནུབ་ནུབ་ང་ལུ་དེ་སྒང་པར་ཆས་ཟེར་མིན་འདུག། ཏེ་དེ་ལས་ཁོ་རའི་གི་ཏེ་ད་ནུབ་ནུབ་ང་འདྲ་བཤུས་རྐྱབ་བྲིས་སྦེ་སྦེ་ཏེ་ང་བཅས་ར་བོད་ལས་མར་ཕྱག་དཔེ་འདི་ཚུ་ག་ར་ཨ་ནི་སྦེ་ཏེ་དབང་ལུང་ཁྲིད་མན་ངག་གི་མི་འདུག་ལགས། ཕྱག་དཔེ་འདི་ཚུ་ཡང་ཨ་ནི་སྦེ་ཏེ་ཉི་མ་བླ་མ་བསྟེན་དབང་ལུང་ཁྲིད་ཚུ་ཞུ། ཕྱི་རུ་ཕྱི་རུ་ཏེ་ཕྱག་དཔེ་འདི་ཚུ་འདྲ་བཤུས་རྐྱབ་སྦེ་སྦེ་ཏེ་ཨ་ནི་སྦེ་ཏེ་བསྣམས་བྱོན་མི་གི་ལོ་རྒྱུས་གསུང་ནི་ཡོད་པས་ལགས། ལོ་དང་ན་ཚོད་ཏེ་ཆུང་ཀུ་སྦེ་སྡོད་པའི་གི་སྐབས་སུ་ལུ་ཏེ་ཨ་ནི་སྦེ་འབད་དགོ་ཟེར་ཏེ་དེ་སྦེ་ཆུང་ཀུ་ཚུ་གི་དོན་ལུ་ཞལ་གདམས་ཅིག་ཨ་ནི་སྦེ་གསུངས་ཡི་ཟེར་ཞུ་ནི་ལགས། དེ་ལས་ད་ལོ་ན་ཚོད་དར་ལ་བབས་ཏེ་སྦེ་ང་བཅས་ར་ན་ཚོད་རན་ཏོག་ཏོ་ཅིག་སྦེ་སྡོད་པའི་གི་སྐབས་སུ་ལུ་ཏེ་ག་ཅི་འབད་དགོཔ་སྨོ་ཟེར་བ་ཅིན་དེ་ཚུ་ལུ་ཞལ་གདམས་ཅིག་གསུངས་གནང་ནུག་ལགས། ཏེ་བར་དར་མའི་དུས་སུ་འདག་སྦྱར་བྱས། ལམ་བསྐྱེད་རྫོགས་པའི་རིམ་པ་བསྒོམ། དེ་དོན་སྤྱི་ཙམ་གྱིས་མྱོང་བ་རྙེད། ཁྱེད་དར་བབས་རྣམས་ཀྱང་དེ་བཞིན་མཛོད་ཟེར། ཏེ་ཁོ་ལོ་དང་ན་ཚོད་རན་ཏོག་ཏོ་ཅིག་སྦེ་སྡོད་པའི་སྒང་ལས་ཁོ་གིས་ཏེ་འདག་སྦྱར་མཛདཔ་ཟེར་ང་བཅས་ར་ལོ་གསུམ་ཕྱོགས་གསུམ་གྱི་མཚམས་འདི་ཚུ་བཅད་གནང་། ཏེ་ལམ་བསྐྱེད་རིམ་རྫོགས་རིམ་གྱི་ལམ་འདི་ཚུ་བསྒོམ་སྦེ་སྦེ་ཏེ་ཨ་ནི་ལུ་བརྟེན་ཏེ་སྦེ་ཏེ་དམ་པའི་ཆོས་ཀྱི་ཏེ་མྱོང་བ་ཐོན་འོང་ཡི་ཟེར། ཏེ་ང་བཅས་ལོ་དང་ན་ཚོད་ཏེ་རན་ཏོག་ཏོ་སྦེ་སྡོད་པའི་སྒང་ལས་ཏེ་ཨ་ནི་སྦེ་འབད་དགོ་ཟེར་དེ་སྦེ་གསུངས་གནང་ནུག་ཟེར་ཞུ་ནི་ལགས། ད་ང་བཅས་ར་གི་དཔལ་ལྡན་བླ་མ་ཞིང་གཤེགས་འདི་ལགས་ཏེ་ད་གསང་སྔགས་གསར་རྙིང་གི་བླ་མ་ཅིག་ཨིན་ཟེར་ཞུ་ནི་ལགས། ཏེ་ད་བཀའ་རྙིང་ཟུང་འབྲེལ་གྱི་བླ་མ་ཅིག་ཨིན་ཟེར་ཞུ་ནི་ལགས། ཏེ་ཁོང་གིས་ཏེ་བླ་མ་འདི་ཚུ་བསྟེན་མི་གི་སྐབས་སུ་ལུ་ཏེ་བཀའ་བརྒྱུད་དང་རྙིང་མ་གི་རྟོགས་ལྡན་གྱི་བླ་མ་མ་གི་དེ་ཅིག་བསྟེན་གནང་ནུག་ལགས། ཏེ་དེ་ལས་ཉམས་ལེན་མཛད་པའི་སྐབས་ནང་བཟུམ་ཅིག་འབད་ས་ཅིག་རུང་ལོ་གསུམ་ཕྱོགས་གསུམ་ར་ཚར་གསུམ་གནང་ནུག་ལགས། ཏེ་ཨ་ནི་ལོ་གསུམ་ཕྱོགས་གསུམ་ཚར་གསུམ་གནང་མི་གི་རིང་ལུ་ཏེ་ལོ་གསུམ་ཕྱོགས་གསུམ་ཐེངས་དང་པ་འདི་ང་བཅས་ར་བཀའ་བརྒྱུད་ཀྱི་ཆོས་འཁོར་གྱི་ཐོག་ལུ་སྦེ་ཏེ་དེ་ལས་ཏེ་ཕྱག་ཆེན་ཏེ་ཆོས་དྲུག་འདི་ཚུ་གི་ཏེ་ཉམས་ལེན་འདི་ཚུ་མཛད། དེ་ལས་ལོ་གསུམ་ཐེངས་གཉིས་པ་འདི་ཏེ་པད་གླིང་གི་ཆོས་འཁོར་འདི་ཚུ་གི་ཐོག་ལས་སྦེ་མཛད། ལོ་གསུམ་ཐེངས་གསུམ་པ་བཟུམ་ཅིག་འབད་བ་ཅིན་ཏེ་དེ་ལས་ད་སྙིང་ཐིག་གི་ལུགས་ཀྱི་ཏེ་རྫོགས་ཆེན་འདི་ཚུ་གི་ཏེ་ཉམས་ལེན་ནི་ཏེ་གསང་སྔགས་གསར་རྙིང་ཏེ་བཀའ་རྙིང་གི་ཆོས་འདི་ཚུ་ལུ་ཉམས་ལེན་རིས་མེད་སྦེ་གནང་ནུག་ལགས། ཏེ་གདུལ་བྱ་སློབ་མ་སྐྱོང་མི་གི་སྐབས་ནང་བཟུམ་ཅིག་འབད་རུང་ཏེ་ང་བཅས་ར་ད་པད་གླིང་གི་ཆོས་འཁོར་བཟུམ་ཅིག་ཨིན་པས། ཏེ་ད་རེས་སྒང་སྟེང་སྤྲུལ་སྐུ་རིན་པོ་ཆེ་དང་གསུང་སྤྲུལ་རིན་པོ་ཆེ་བུ་ལུ་ཏེ་པད་གླིང་གི་ཆོས་འཁོར་ཡོངས་རྫོགས་སྦེ་གནང་། ཏེ་དེ་ལས་ན་གཞོན་སྒང་སྟེང་དགོན་པ་ལུ་ལོ་གསུམ་ཕྱོགས་གསུམ་གྱི་མཚམས་དང་པ་སྤྲུལ་སྐུ་རྣམ་གཉིས་ཀྱིས་གཙོས་པའི་གི་ཁོང་པད་གླིང་གི་ཏེ་ལོ་གསུམ་ཐེངས་དང་པ་ཡང་སྐྱབས་རྗེ་ཁོ་ར་གིས་འགོ་འདྲེན་འཐབ་སྟེ་སྦེ་ཚུར་གནང་ས་དེ་སྦེ་མཇལ་ཡི་ལགས། ཏེ་དེ་བཟུམ་སྦེ་ཏེ་དེ་ལས་རྡོར་གླིང་གི་ཆོས་འཁོར་ནང་ལུ་ཡང་ད་རེས་རྗེ་ཡེ་ཤེས་སེང་གེ་གི་སྤྲུལ་སྐུ་ཏེ་སྤྲུལ་སྐུ་རྣམ་བརྒྱད་འདི་བདག་འཛིན་འཐབ། ཏེ་རྡོར་གླིང་གི་ཆོས་འཁོར་འདི་ཁོ་གིས་སྦེ་ཏེ་དེ་ལས་བདག་འཛིན་འཐབ་སྟེ་སྦེ་འབད་དགོ་པས། ཏེ་ཨ་ནི་སྦེ་བཀའ་སློབ་དེ་སྦེ་གནང་ཡི་ཟེར་ཞུ་ནི་ལགས། ཏེ་དེ་ལས་སྔགས་རྙིང་མའི་གི་ཆོས་འཁོར་བཟུམ་ཅིག་འབད་ས་ཅིག་རུང་ཏེ་ད་རྫོགས་ཆེན་ཁྲིད་ཡིག་བཤད་བླ་མ་དེ་ཚུ་ཧེ་མ་ལས་ཚར་ལེ་ཤ་བཤད་གནང་ནུག་ལགས། ཏེ་ང་བཅས་ར་བཀའ་བརྒྱུད་ཀྱི་ཏེ་ད་བླམ་མཁན་པོ་སྤྲུལ་སྐུ་དེ་ཚུ་བཟུམ་ཅིག་འབད་ས་ཅིག་རུང་ཏེ་ད་གསང་སྔགས་གསར་རྙིང་ཏེ་རིས་མེད་སྦེ་ཉམས་ལེན་འབད་དགོ་ཟེར་ལགས། ཏེ་ན་གཞོན་མ་ང་བཅས་ཆ་ཁྱབ་ག་ར་མར་རིན་ཆེན་སྡིངས་ཕུན་ཚོགས་གླིང་ལུ་ཏེ་བོ་གནང་སྦེ་འབད་ཞིནམ་ཁྲིད་ཡིག་བཤད་བླ་མ་འདི་ཏེ་ལུང་སྦེ་མེན་ལགས། ཏེ་ཁྲིད་བཤད་པ་ཉམས་ལེན་དང་བཅས་པའི་ཏེ་ང་བཅས་ཆ་ཁྱབ་ལུ་ཨ་ནི་སྦེ་གནང་། ད་ལྟོ་ང་བཅས་ར་བཀའ་བརྒྱུད་ཀྱི་བླམ་སྤྲུལ་སྐུ་ཚུ་ནང་ལུ་ཡང་རྫོགས་ཆེན་ཉམས་ལེན་འབད་མི་ལེ་ཤ་ཡོད་ལགས། ཏེ་དེ་ལས་དེ་བཟུམ་སྦེ་ཏེ་ལྕེ་བཙུན་སྙིང་ཐིག་གི་ཆོས་འཁོར་དེ་ཡོངས་རྫོགས་སྦེ་ཏེ་ཨ་ནི་སྦེ་གནང་ཡི་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབད་ནི་འདི་གིས་ཁོ་ར་ཏེ་བླ་མ་བསྟེན་ནི་བཀའ་རྙིང་ཟུང་འབྲེལ་སྦེ། ཏེ་དེ་ལས་ཉམས་ལེན་མཛད་པའི་སྐབས་སུ་ལུ་ཡང་བཀའ་རྙིང་ཟུང་འབྲེལ་སྦེ། དེ་ལས་ཤུལ་ལས་འགྲོ་དོན་མཛད་པའི་སྐབས་ནང་བཟུམ་ཅིག་འབད་ས་ཅིག་རུང་ད་ང་བཅས་ར་བཀའ་བརྒྱུད་ཀྱི་ལུགས་ལུ་དེ་འདི་ཏེ་ད་ད་ལྟོ་གི་ང་བཅས་ར་གི་ཁྲི་ཐོག་ལུ་བཞུགས་མི་གི་སྐྱབས་རྗེ་རིན་པོ་ཆེ་སྐུ་ན་ཆུང་ཀུ་ཅིག་སྒང་ལས་ར་བདག་འཛིན་འཐབ། ཏེ་ད་རེས་ང་བཅས་ཀྱི་ད་ཁོ་རའི་གི་རྒྱལ་ཚབ་བཟུམ་ཅིག་སྐུ་ཚབ་བཟུམ་ཅིག་སྦེ་ཏེ་དཔལ་ལྡན་འབྲུག་པའི་གི་ཏེ་ཆོས་ཀྱི་དབུ་ཁྲིད་སྦེ་ཏེ་ད་བསྐོས་གནང་སྦེ་སྦེ་ཏེ་ཨ་ནི་ཚུན་ཚོད་ཀྱི་ང་བཅས་ར་གི་རྒྱལ་ཁབ་ལུ་བཀའ་དྲིན། ཏེ་དེ་གིས་མ་ཚད་པར་ད་ལྟོ་ང་བཅས་ར་གི་ཏེ་དཔལ་ལྡན་འབྲུག་པ་བཀའ་བརྒྱུད་ཀྱི་ལུགས་ལུ་ཏེ་ད་ཧེ་མ་རྟ་མགོ་མཐོ་རིམ་སློབ་གྲྭ་འདི་བཙུགས་གནང་། ཏེ་ད་ལྟོ་ཚུན་ཚོད་ནང་འཁོད་ལུ་མཐོ་རིམ་སློབ་གྲྭ་འདི་ཏེ་ད་མི་ལོ་25དེ་ཅིག་གི་ནང་འཁོད་ནང་ཏེ་མཐོ་རིམ་སློབ་གྲྭ་ཐེངས་23དེ་ཅིག་ཚང་སོང་འདུག་ལགས། དེ་ལས་ལོ་གསུམ་ཕྱོགས་གསུམ་གྱི་ཏེ་མཚམས་བཙུགས་ཏེ་སྦེ་ད་རེས་ཚུན་ཚོད་ཀྱི་ནང་འཁོད་ལུ་ལོ་གསུམ་ཕྱོགས་གསུམ་ཐེངས་བརྒྱད་འབདཝ་ད་ཧ་ལམ་ལོ་24ཅིག་ཡར་སོང་ནུག་ཟེར་ཞུ་ནི་ལགས། ཏེ་ཨ་ནི་ཚུ་ཡང་དེ་སྒང་ཁོ་ར་སྐུ་ངོ་བཞུགས་པའི་སྐབས་སུ་ལུ་ང་བཅས་ལུ་ག་ཅི་གསུང་ནི་ཡོདཔ་སྨོ་ཟེར་བ་ཅིན་ཏེ་ཁོང་རྡོ་རྗེ་སློབ་དཔོན་གྱི་ཁྲི་ཐོག་ལུ་བྱོན་མི་གི་སྐབས་སུ་ལུ་ལགས། ཏེ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་ཏེ་སྐུ་མདུན་ལུ་འབོ་སྦེ་འབད་ཞིནམ་བཀའ་སློབ་ཅིག་གནང་ཡི་ཟེར་མས་ལགས། ད་གྲྭ་ས་ཆོས་སྡེ་འདི་ཏེ་ཡར་རྒྱས་སྦོམ་ཅིག་ར་འགྱོ་མ་བཏུབ་ཟེར། ད་ཨ་ནི་གྲྭ་ས་ཆོས་སྡེ་འདི་ད་ཡར་རྒྱས་ཅིག་གཏང་དགོ་པས་ཟེར་དེ་སྦེ་བཀའ་སློབ་གནང་ཡི་ཟེར། ཏེ་ག་དེ་སྦེ་གཏང་ནི་ཨིན་ན་སྨོ་ཟེར་ཁོ་ཞུ་བ་ཅིག་ཕུལ་ཡི་ཟེར་མས་ལགས། ཏེ་དེ་སྦེ་ཞུཝ་ད་ལུ་ཏེ་སྨན་ཁང་འདི་ཡར་རྒྱས་གཏང་དགོཔ་འདྲཝ་ཅིག་འབད་བ་ཅིན་སྨན་ཁང་ནང་གི་དྲུང་འཚོ་ཚུ་གི་འགན་ཁུར་ཨིན་ཟེར། ཏེ་དམག་སྒར་འདི་ཡར་རྒྱས་གཏང་དགོ་པ་ཅིན་ཏེ་འབྲུག་དམག་མི་འདི་ཚུ་གི་འགན་ཁུར་ཨིན། ཏེ་གྲྭ་ས་ཆོས་སྡེ་འདི་ཡར་རྒྱས་གཏང་དགོ་པ་ཅིན་ཁྱེད་ར་གྲྭ་ས་ནང་གི་བླམ་སློབ་དཔོན་ཚུ་གི་འགན་ཁུར་ཨིན་པས། ཏེ་ད་ལྟོ་ཚུན་ཚོད་ང་གིས་སླབ་ཅི། ཏེ་ཡར་རྒྱས་རྒྱ་ཆེ་དྲགས་ཅིག་འགྱོ་མ་བཏུབ། ད་ནཱ་ལས་ཕར་ཁྱོད་ཀྱིས་ཏེ་དེ་གི་འཆར་གཞི་ཚུ་བརྩམས་སྦེ་སྦེ་ཏེ་ཡར་རྒྱས་གཏང་ནི་འདི་འགོ་བཙུགས་ཟེར་ཨ་ནི་སྦེ་བཀའ་སློབ་གནང་ཡི་ཟེར་མས་ལགས། ཏེ་དེ་ལས་དེ་སྒང་ཁོ་ར་རྡོ་རྗེ་སློབ་དཔོན་སྦེ་བཞུགས་སྦེ་སྦེ་ཏེ་སྐྱབས་རྗེ་ཁྲི་ཐོག་ཁ་ལུ་རྗེ་ཉི་ཟེར་སྤྲུལ་སྐུ་བཞུགས་གནང་གནངམ་ཨིན་པས་ལགས། ཏེ་སྐྱབས་རྗེ་སྐུ་མདུན་བཅར་སློབ་དཔོན་ལྷན་རྒྱས་ཆ་རོགས་ཚུ་འབོ་སྦེ་སྦེ་ཏེ་ཁོང་ར་གསུང་གྲོས་གནང་ལོ་ཀ་ཀོ་ཅིག་ཨ་ནི་སྦེ་ར་འགོར་སོ་ཡི་ཟེར། ཏེ་དེ་ལས་ལོ་གཅིག་དེ་ཅིག་གི་རྒྱབ་ལས་ཏེ་སྐྱབས་རྗེ་ཉི་ཟེར་སྤྲུལ་སྐུ་ཏེ་ཁྲི་ཐོག་ལས་དགོངསམ་ཞུ་ཁོ་ར་ཁྲི་ཐོག་ལུ་བྱོན་སྦེ་འབད་ཞིནམ་ལས་ཏེ་དེ་ལས་ད་ཧེ་མ་ཁོ་ར་ཏེ་སྐུ་ན་ཆུང་ཀུ་སྦེ་བཞུགས་པའི་གི་སྐབས་སུ་ལུ་དེ་སྒང་བོད་ལས་མར་ཏེ་ང་བཅས་འབྲུག་རྒྱལ་གཉིས་པ་ཨིན་པས་ལགས། འཇིགས་མེད་དབང་ཕྱུག་དགོངས་རྫོགས་པའི་གི་སྐབས་སུ་ལུ་དགོངས་རྫོགས་སྒྲུབ་ནི་གི་དོན་ལུ་ཀམ་ཚང་གི་བླམ་སྦོམ་ཅིག་བྱོན་གནང་ཡི་ཟེར། ཏེ་དེ་ཚེ་ཉིནམ་གཅིག་འབདཝ་ད་ལུ་ཁོང་རྗེ་ཉི་ཟེར་སྤྲུལ་སྐུ་སྦེ་དེ་ལས་རྗེ་འཇམ་དབྱངས་ཡེ་ཤེས་སེང་གེ་སྦེ་ཏེ་དེ་ལས་ང་བཅས་ར་གི་ད་ལྟོ་སྐྱབས་རྗེ་ཞིང་གཤེགས་སྦེ་སྦེ་སྦེ་ཁོང་གསུམ་དང་གཅིག་ཁར་ལུ་ཚོགས་འཁོར་ཅིག་གནང་ཡི་ཟེར་མས་པ་ལགས། ཏེ་ཚོགས་འཁོར་ཅིག་གནང་མི་སྐབས་སུ་ལུ་དེ་སྒང་ང་བཅས་ར་གི་སྐྱབས་རྗེ་ཞིང་གཤེགས་འདི་ཁོ་མཆོད་བཤམ་སྦེ་མཆོད་བཤམ་འགྱོ་སྟེ་ཡོད་ཟེར། ཏེ་རྗེ་འཇམ་དབྱངས་ཡེ་ཤེས་སེང་གེ་གིས་ད་བླམ་འདི་ལུ་ཞུཝ་མས་ཟེར་མས། བོད་ལུ་སངས་རྒྱས་ཀྱི་བསྟན་པ་འདི་གནམ་མེད་ས་མེད་དར་ཞིང་རྒྱས་ཏེ་སྦེ་སོང་ནུག། ཏེ་ང་བཅས་ཀྱི་འབྲུག་འདི་ནང་ལུ་ད་གྲྭ་ས་འདི་བཙུགས་ཏེ་སྦེ་ཏེ་ལོ་300ཡང་ལྷག་སོ་ཡི། ཏེ་ཡར་རྒྱས་ཅིག་སྦོམ་ཅིག་འགྱོ་ར་མ་བཏུབ། ག་ཅི་གིས་ཨིན་ན་ཟེར་ཞུ་བ་ཕུལཝ་ད་ཏེ་བླམ་འདི་གིས་གསུངམ་མས་ཟེར་མས་ལགས། ཏེ་ཁྱེད་ཀྱི་ནང་ལུ་བཤད་གྲྭ་དང་སྒྲུབ་སྡེ་ཡོད་ག་ཟེར་དེ་སྦེ་གསུངས་གནངམ་མས་ཟེར། ཏེ་མེད། ང་བཅས་གྲྭ་ས་འདི་ར་ཨིན་ཟེརཝ་ད་དེ་ནི་ཡར་རྒྱས་འགྱོ་མ་བཏུབ་མི་འདི་ཨ་ནི་ཨིན་པས་ཏེ། བོད་ལུ་བཤད་གྲྭ་དང་སྒྲུབ་སྡེ་ལེ་ཤ་ཡོད་དེ་བསྟན་པ་ཡར་རྒྱས་འགྱོ་མི་འདི་ཨ་ནི། ཁྱེད་ར་བཤད་གྲྭ་དང་སྒྲུབ་སྡེ་བཙུགས་ཤིག། དེ་ལས་བསྟན་པ་ཡར་རྒྱས་འགྱོ་འོང་ཟེར་དེ་སྦེ་བཀའ་སློབ་གནང་ཡི་ཟེར་མས་ལགས། ཏེ་དེ་འབདཝ་ད་ཏེ་རྗེ་འཇམ་དབྱངས་ཡེ་ཤེས་སེང་གེ་གིས་མར་ལས་གསུངམ་མས་ཟེར་མས། ད་འབདན་ནཱ་བཤད་གྲྭ་དང་སྒྲུབ་སྡེ་བཙུགས་དགོ་ལོ་སྨ་རེ། བཙུགས་དགོ་པས་ཟེར་ཁོ་ལུ་བཀའ་དེ་སྦེ་གནངམ་མས་ཟེར། ཏེ་ཁོ་ད་ཁྱེད་གཉིས་གཅིག་སྤྲུལ་སྐུ་ཨིན་པས། གཅིག་བླམ་ཨིན་པས། ཏེ་ད་བཤད་གྲྭ་སྒྲུབ་སྡེ་བཙུགས་ནི་ཁྱེད་ཀྱིས་བཙུགས་དགོ་པས་ཟེར་དེ་སྦེ་ཞུཝ་ད་ལུ་ཏེ་དྲིམ་དྲི་ཟ་གིས་བསྐྱལ་མི་གི་བླམ་འདི་ནམ་ཅིག་ཟེར་ཁྱོད་འབད་འོང་། ཏེ་དེ་ལས་ད་ཁྱོད་ཏེ་དེ་ལས་ཁྱོད་ཀྱིས་བཙུགས་དགོ་ཟེར་དེ་སྦེ་བཀའ་གནང་ཡི་ཟེར། ཏེ་ད་ཨ་ནི་ཁོ་རའི་གི་ཐུགས་ཁ་ལུ་དྲན་སྦེ་སྦེ་འབད་ཞིནམ་ལས་ཏེ་ཁྲི་ཐོག་ལུ་བྱོན་འབད་ཞིནམ་ཏེ་དེ་ལས་ང་བཅས་ར་གི་ གྲྭ་ཚང་གི་ཡན་ལག་འབད་ཞིན་ན་བཤད་གྲྭ་དང་སྒྲུབ་སྡེ་ཕྱག་བཏབ་གནང་ནི་འདི་ཏེ་ཨ་ནི་ལས་སྦེ་འགོ་བཙུགས་བཙུགསཔ་ཨིན་ཟེར། ཏེ་དེ་ལས་ཏེ་ང་བཅས་ར་དང་པ་ར་རྟ་མགོ་བཤད་གྲྭ་མཐོ་རིམ་བཤད་གྲྭ། དེ་བཟུམ་སྦེ་ཕར་མདོ་སྡེ་བྲག་གི་བཤད་གྲྭ། ཏེ་ཤར་ཕྱོགས་ཁ་ཐུག་ལུ་སྔགས་མཚམས་ཀྱི་བཤད་གྲྭ། དེ་བཟུམ་སྦེ་ཏེ་ང་བཅས་ར་སྒྲུབ་སྡེ་འདི་བཟུམ་ཅིག་འབད་ས་ཅིག་རུང་ལྕགས་རི་རྫོང་ཁ་ཏེ་ཨ་ནི་ཚུ་ནང་ལུ་ཡང་སྒྲུབ་སྡེ་གི་སྡེ་གསར་དུ་བཙུགས་སྦེ་སྦེ་ཏེ་ད་ཁོ་ར་སྐུ་ཐོག་ལུ་བཞུགས་པའི་གི་ནང་ན་ར་ཏེ་ད་བཤད་གྲྭ་འབད་ས་ཅིག་རུང་ཏེ་ཡུདཔ་ཅིག་ད་བཤད་གྲྭ་མཁས་པའི་སྒྲུབ་སྡེ་འབད་ས་ཅིག་རུང་སྒྲུབ་སྡེ་མཁས་པའི་ཏེ་དེ་ལས་ཨ་ནི་སྦེ་དེ་སྦེ་བཙུགས་ཏེ་སྦེ་གནང་ནུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་སྐྱབས་རྗེ་རིན་པོ་ཆེ་གི་ཏེ་ཁོ་རའི་གི་ཞལ་གདམས་ནང་ལུ་ཡང་ཏེ་ཁོ་ད་ལོ་ན་ཚོད་རིང་ཏོག་ཏོ་སྦེ་སྡོད་པའི་གི་སྐབས་སུ་ལུ་ཏེ་བཤད་སྒྲུབ་ཀྱི་བསྟན་པ་བཙུགས་ཏེ་སྦེ་ཏེ་སངས་རྒྱས་ཀྱི་བསྟན་པ་ལུ་ཕྱག་ཕྱིད་ཨ་ནི་སྦེ་ཞུ་ཡི། ཏེ་ང་བཅས་ར་ཆ་ཁྱབ་སྦེ་ཏེ་ད་དང་པ་མ་ཐོས་བསམ་གྱི་རིམ་པ་ལས་དེ་ལས་བསྐྱེད་རྫོགས་ཀྱི་ལམ་སྒོམ་ནི་ལས་སྦེ་འགོ་བཙུགས་ཏེ་སྦེ་ཏེ་བསྟན་པ་ལུ་ཕྱག་ཕྱིད་ཨ་ནི་སྦེ་ཞུ་དགོ་ཟེར་ཏེ་ཞལ་གདམས་ཨ་ནི་སྦེ་གནང་ནུག་ལགས། ད་ང་བཅས་ར་རྒན་ཤོས་ཚུ་གི་དོན་ལུ་ཡང་ཞལ་གདམས་ཅིག་གནང་སྟེ་ཡོད་པས་ལགས། ཏེ་ད་རྒས་ཁར་ཐུག་དུས་རི་ཁྲོད་འགྲིམ་ཟེར། ལམ་ཟབ་མོ་བླ་མའི་རྣལ་འབྱོར་སྒོམ། དོན་རང་སེམས་རྟོགས་པའི་ཉི་མ་ཤར་ཟེར། ཁྱེད་རྒན་པ་རྣམས་ཀྱང་དེ་བཞིན་མཛོད་ཟེར། ཏེ་རྒན་པ་ཚུ་བཟུམ་ཅིག་འབད་རུང་ཁོ་བཟུམ་སྦེ་འབད་ཟེར། ཏེ་ཁོ་ད་གངས་ཁྲོད་རི་ཁྲོད་འགྲིམ་སྟེ་སྦེ་ཏེ་ཉམས་ལེན་གཙོ་བོ་འདི་བླ་མའི་གི་རྣལ་འབྱོར་ལུ་བརྟེན་ཞིན་ན་སྦེ་ཏེ་དོན་རང་སེམས་རྟོགས་པའི་ཉི་མ་ཤར་ཟེར་སྒང་ལས་ཏེ་གནས་ལུགས་ཀྱི་དོན་རྟོགས། སྤངས་རྟོགས་ཀྱི་ཡོན་ཏན་རྫོགས་སྦེ་སྦེ་ཏེ་ང་བཅས་ར་གོ་གོ་བདེ་ཏོག་ཏོ་སླབ་པ་ཅིན་སངས་རྒྱས་པའི་ལོ་རྒྱུས་ཨིན་པས་པ་ལགས། ཏེ་ད་ཉམས་རྟོགས་ཀྱི་ཡོན་ཏན་ཏེ་རྒྱུད་ལུ་སྐྱེས་ཏེ་སྦེ་ཏེ་ཁོ་ལུ་དོན་རང་སེམས་རྟོགས་པའི་ཡེ་ཤེས་ཀྱི་ཉི་མ་ཨ་ནི་སྦེ་ཤར་ཏེ་སྦེ་འོང་ཡི། ཁྱེད་རྒན་པ་ཚུ་ཡང་ཏེ་ཨ་ནི་བཟུམ་ཅིག་སྦེ་འབད་ཟེར་ཏེ་ཨ་ནི་སྦེ་ཞལ་གདམས་ཨ་ནི་སྦེ་གནང་ནུག་ལགས། ཏེ་སྐྱབས་རྗེ་རིན་པོ་ཆེ་ཞིང་གཤེགས་འདི་གིས་ལགས། ཏེ་ད་ང་བཅས་ལུ་སྐུ་མདུན་བཅརཝ་ད་ར་ལོག་ཅི་ར་གསུང་ནི་ཡོད་ལགས། ཏེ་ཁོང་དེ་སྒང་རྒྱལ་ཡུམ་ཕུན་ཚོགས་ཆོས་སྒྲོན་གྱི་ཕྱག་ཞུ་སྦེ་སྦེ་ཏེ་རྒྱ་གར་ནང་ལུ་སོང་ཡི་ཟེར་ལགས། ཏེ་ཨ་ནི་རྒྱ་གར་ནང་བྱོནམ་ད་ལུ་ཏེ་འབྲས་ལྗོངས་ལས་འབྲས་ལྗོངས་ས་ཡབ་ཟེར་ཏེ་འབྲས་ལྗོངས་ཀྱི་དཔོན་ཅིག་འདུག་ཟེར་མས་ལགས། ཨ་ནི་འབྲས་ལྗོངས་ས་ཡབ་འདི་གིས་ཁོ་ལུ་དྲི་བ་ཅིག་བཀོདཔ་མས་ཟེར་མས། ཝའི་ཁྱེད་འབྲུག་འདི་ཏེ་རྒྱ་ནག་འདི་སེང་གེ་བཟུམ་ཅིག་སྦེ་རྒྱ་གར་འདི་སྟག་བཟུམ་ཅིག་སྦེ་སྟག་དང་སེང་གེ་གཉིས་འདི་གི་སྦུག་ལུ་ཁྱེད་འབྲུག་འདི་ཏེ་ནོར་བཟུམ་ཅིག་སྦེ་འབདཝ་ད་ཏེ་དོ་རུང་གནོད་པ་ག་ནི་ཡང་མེད་པར་ཏེ་གནམ་མེད་ས་མེད་སྐྱིད་ཏོང་ཏོ་སྦེ་ཡོད་པའི་གི་ལོ་རྒྱུས་སྦེ་ཨིན་པས། ཁྱེད་མ་འདྲཝ་ཅིག་འབད་ནི་ཡོད་དོ་མས་ཟེར། ག་ཅི་འབད་ནི་ཡོདཔ་སྨོ་ཟེར་ཁོ་ལུ་དྲི་བ་ཅིག་བཀོདཔ་མས་ཟེར་མས་ལགས། ཏེ་ཁོ་གིས་སྐྱབས་རྗེ་ཞིང་གཤེགས་ཀྱིས་དེ་སྦེ་གསུངས་ཡི་ཟེར་མས་ལགས། ཏེ་ང་བཅས་གཞན་དེ་ག་ནི་འབད་ནི་མེད། ཏེ་ང་བཅས་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཨིན། ཏེ་དེ་ལས་རྒྱལཔོ་འདི་ཆོས་ཀྱི་རྒྱལཔོ་ཨིན། ཏེ་རྒྱལཔོ་རིམ་བྱོན་འདི་ཚུ་གིས་ཏེ་རྒྱལ་ཁབ་འདི་ཆོས་དང་མཐུན་པ་སྦེ་བསྐྱངས། ཏེ་ང་བཅས་ར་ཞབས་དྲུང་རིན་པོ་ཆེ་སྐུ་ངོ་བཞུགས་པའི་སྒང་ལས་ཏེ་རྒྱལ་ཁབ་ཀྱི་སྐུ་རིམ་ཞབས་བརྟན་ཏེ་དུས་མཆོད་འབུམ་སྡེ་མ་ཁྱི་དེབ་ཅིག་བཙུགས། ཏེ་དཔལ་ལྡན་འབྲུག་པའི་གི་བཀའ་སྲུང་ཆོས་སྐྱོང་འདི་ཚུ་གི་ཏེ་འཕྲིན་བཅོལ་མ་བཏུབ་བཏུབ་སྦེ་ཕུལ་སྦེ་སྦེ་ཏེ་ཨ་ནི་གིས་ཨིནམ་འོང་ནི་མས་ཟེར་ཁོ་གིས་དེ་སྦེ་ཞུཝ་ད་ལུ་གསུངམ་ད་ལུ་ཏེ་འབྲས་ལྗོངས་ས་ཡབ་འདི་གིས་གསུངམ་མས་ཟེར་མས། ཨ་ནེམ་ཅིག་ཡོད་དོ་འོང་མས་ཟེར། ཁྱེད་ཀྱི་འདི་མ་འདྲཝ་ཅིག་ར་ཨིན་པས། ད་ཨ་ནི་འབད་བ་ཅིན་ཁྱེད་ར་ཏེ་རིགཔ་སྒྱིམ་འདི་ར་ཏེ་ད་ཏེ་མ་བཏུབ་བཏུབ་སྦེ་སྒྲུབ་འབད་དགོ་ནི་མེད་སྨ་རེ་ཟེར་འབྲས་ལྗོངས་ས་ཡབ་འདི་གིས་ཁོ་ལུ་ཨ་ནི་སྦེ་གསུངས་གནང་ཡི་ཟེར། ཏེ་ཨ་ནི་འབད་ནི་འདི་གིས་ང་བཅས་ར་བུ་སློབ་འདི་ཚུ་སྐུ་མདུན་ནམ་ར་བཅར་རུང་ཨ་ནི་ཚར་རེ་གསུངས་གནང་འོང་ལགས། ཏེ་ང་བཅས་རའི་རྒྱལ་ཁབ་འདི་ཁྱེད་ར་ཚར་གཅིག་བལྟ་ཤིག་ཟེར། ཨ་མ་ཕུན་ཚོགས་གླིང་ལུ་ཏེ་རོགས་ཀྱི་རྒྱལ་ཁབ་འདི་ནང་ལུ་གོམ་ཐེངས་གཅིག་ཕྱིར་འགྱོ་བལྟ་ཤིག་ཟེར། སྐྱིད་ཏོང་ཏོ་ག་ནི་ཡང་མེད་ཟེར། ཏེ་གོམ་ཐེངས་གཅིག་ང་བཅས་ར་གི་རྒྱལ་ཁབ་འདི་གི་ས་མཚམས་འདི་གི་ནང་ན་འཛུལ་ཅིག་གནམ་མེད་ས་མེད་དགའ་ཏོག་ཏོ་སྦེ་ཞིང་ཁམས་བཟུམ་སྦེ་ཡོད། ཨ་ནི་ག་ཅི་གིས་སྨོ་ཟེར་བ་ཅིན་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་སྦེ་ཏེ་དབུ་ཁྲིད་འདི་ཏེ་ཆོས་ཀྱི་རྒྱལ་པོ་བྱང་ཆུབ་སེམས་དཔའ་སྦེ་སྦེ་སྦེ་ཏེ་ཨ་ནི་གི་བཀའ་དྲིན་ཨིན་ཟེར། ཏེ་ང་བཅས་ར་ད་གྲྭ་ས་ཆོས་སྡེ་ཚུ་གིས་འབད་ས་ཅིག་རུང་ཏེ་ད་དཔལ་ལྡན་འབྲུག་པའི་བཀའ་སྲུང་ཆོས་སྐྱོང་འདི་ཚུ་ལུ་གསོལ་མཆོད་འཕྲིན་བཅོལ་འདི་ཚུ་མ་བཏུབ་བཏུབ་ཕུལ། འབུམ་སྡེ་འདི་ལེགས་ཤོམ་སྦེ་བཏང་སྟེ་ཨ་ནི་ད་ཁྱེད་ཆ་ཁྱབ་ཀྱིས་ད་སེམས་ཁར་བཞག་སྟེ་ར་ཏེ་མ་བཏུབ་བཏུབ་སྦེ་བཏང་དགོ་ཟེར་ནམ་ར་འབད་རུང་བཀའ་སློབ་ཅིག་ནི་ཨ་ནི་ར་གནངམ་ཨིན་ཟེར་ཞུ་ནི་ལགས། ཏེ་ད་ཨ་ནི་འབད་ནི་འདི་གིས་ང་བཅས་ར་གི་རྒྱལ་ཁབ་འདི་ནང་ལུ་ཏེ་ད་སྐྱབས་རྗེ་རིན་པོ་ཆེ་འདི་ཏེ་ད་ཆོས་འཇིག་རྟེན་ག་ཅི་ཁ་ཐུག་ལས་འབད་རུང་གནམ་མེད་ས་མེད་བཀའ་དྲིན་ཆེ་དྲགས་ཨིན་མས་ལགས། ད་ཁོ་ར་ཏེ་དགོངསམ་རྫོགས་སྦེ་འབད་ནི་འདི་གིས་ང་བཅས་བུ་སློབ་འདི་ཚུ་འདི་གཅིག་ལས་གཅིག་སོང་སྟེ་ཏེ་ང་བཅས་གནམ་མེད་ས་མེད་ང་བཅས་ར་རྒྱལ་ཁབ་ཀྱི་ནོར་བཟུམ་ཅིག་བྱུངམ་མས་སྨོ་ཤིག་ལགས། ཏེ་ད་གནམ་མེད་ས་མེད་སེམས་ཕམ་དགོ་པས་ལགས། ཏེ་གཅིག་ལས་གཅིག་སོང་པ་ཅིན་འདི་ང་བཅས་གནམ་མེད་ས་མེད་ད་བསམ་རྫོགས་མས་ཟེར་ཞུ་ནི་ཨིན་ལགས། ད་ག་ཅི་སྦེ་ཟེར་བ་ཅིན་འབད་བ་ཅིན་ཁོ་ར་སྐུ་ཚེ་ཧྲིལ་བུ་ལགས། ད་ལྟོ་དགུང་ལོ་96ལུ་ཞིང་ལུ་ཕེབས་མས་ལགས། དགུང་ལོ་96ཚུན་ཚོད་ཀྱི་ནང་འཁོད་ལུ་ཡུདཔ་ཐེངས་ཅིག་དེ་བ་མ་བཞུགས་པར་ཏེ་ རྒྱལ་ཁབ་དང་བསྟན་པའི་གི་ཕྱག་ལཱ་གནང་སྟེ་སྦེ་དཔེ་འབད་བ་ཅིན་ད་ན་ཧིང་དགུང་ལོ་95འདི་ལུ་ནཱ་ལས་མར་ཏེ་ད་དགུན་གྱི་བཞུགས་གནས་ཏེ་ཕུན་ཚོགས་གླིང་རིན་ཆེན་སྡིངས་ཀྱི་གདན་ས་ལུ་ཕེབས་མས་ལགས། ཨ་ནི་མ་ཕེབས་ཅིག་གི་ཧེ་མ་ལུ་ད་ལྟོ་ནཱ་རྟ་མགོ་ལྕགས་རི་གྲོ་ལུང་རྫོང་ཁ་ཨ་ནི་ཚུ་ནང་གི་མཚམས་རྒྱ་སྐོར་ཆ་ཅིག་ཡོད་ལགས། ཨ་ནི་མཚམས་རྒྱ་སྐོར་ཆ་ཅིག་འདི་ག་ར་སྐུ་མདུན་ཚུ་ལོ་གསུམ་ཕྱོགས་གསུམ་གྱི་ཐུན་ཆ་ཚང་སྦེ་ཟླཝ་ལས་བཅད་དེ་སྦེ་ཏེ་དེ་ལས་གནང་སྦེ་འབད་ཞིནམ་ལས་མར་བྱོན་བྱོནམ་ཨིན་ལགས། ཏེ་དགུང་ལོ་95ལུ་ཨ་ནི་སྦེ་ཏེ་དེ་ལས་ད་མཚམས་ཀྱི་ཏེ་གདམས་ངག་འདི་ཚུ་ཨ་ནི་སྦེ་བཤད་གནང་ཡི་ལགས། ཏེ་ད་དགུང་ལོ་96ལུ་ཞིང་ལུ་ཕེབས་ཨིན་པས་ལགས། ཏེ་ཨ་ནེམ་ཅིག་ཚུན་ཚོད་ཀྱི་ནང་འཁོད་ལུ་ཏེ་ང་བཅས་ར་སྐུ་ཚེ་ཞབས་པད་བརྟན་ཏེ་སྦེ་སྐུ་ཚེ་མཐར་ཕྱིན་ཏེ་སྦེ་བཞུགས་ནི་ཡོད་མི་འདི་ང་བཅས་སྐུ་མདུན་བཅརཝ་ད་ར་དེ་ར་གསུང་ནི་ཡོད་ལགས། ཁོ་ཨ་ནེམ་ཅིག་སྦེ་ཏེ་ད་ན་ནི་མེད་པར་སྦེ་ཏེ་བསྟན་པ་ལུ་ཕྱག་ཕྱི་ཞུ་སྡོད་ཚུགས་མི་འདི་ཁོང་རྒྱལཔོ་ཡབ་སྲས་འདི་ཚུ་གི་བཀའ་དྲིན་ཨིན་ཟེར། ཁོ་ཨ་ཙི་ཙི་ནཝ་ཅིག་རྒྱལཔོ་ཡབ་སྲས་གཉིས་ཆ་གིས་ཏེ་སྨན་བཅོས་འདི་ཚུ་བཏང་གནང་སྦེ་སྦེ་ཏེ་ལྕོགས་ཁུག་རྐྱབ། ཏེ་ཨ་ནི་འབད་ནི་འདི་གིས་ཁོ་སྐུ་གཟུགས་སྒྲིང་སྒྲིང་ཡོད་ཟེར་ནམ་ར་འབད་རུང་ཨ་ནི་སྦེ་གསུངས་གནང་མི་ལགས། ཏེ་ཁོ་ར་གི་ཞལ་ལས་དེ་སྦེ་གསུངས་མི་ང་བཅས་ར་བཟུམ་ཅིག་གིས་མཇལ་རུང་ལགས། ད་སྐྱབས་རྗེ་ཞིང་གཤེགས་འདི་ནུབ་མོ་ཆུ་ཚོད་12དེ་ཅིག་ཁར་ལུ་ཨ་ཙི་ཤུགས་སྦེ་སྙུང་ཅི་ཟེར་བ་ཅིན་མར་མི་དབང་མངའ་བདག་རིན་པོ་ཆེ་གི་ཞབས་ས་ལུ་ནུབ་མོ་ར་སྙན་ཞུ་ཕུལཝ་ཅིག་ནུབ་མོ་ཆུ་ཚོད་12ལུ་ཨིན་རུང་ཏེ་ཞབས་ཁོ་ར་ཏེ་རྐང་བཙུགས་ཏེ་སྦེ་ཏེ་ནཱ་སྐྱབས་རྗེ་གི་ཞབས་ས་ལུ་ང་བཅས་སློབམ་བསུ་བ་ཡང་འགྱོ་སྦེ་ཏེ་སློབམ་དང་འདྲ་འདྲ་སྦེ་ཏེ་སྨན་ཁང་ནང་བཟུམ་ཅིག་འབད་རུང་ནཱ་སྐུ་མདུན་ལུ་བཟུམ་ཅིག་འབད་རུང་ནུབ་མོ་ཆུ་ཚོད་12ལས་ཕར་ཡང་ནམ་ཕྱེད་ནང་མི་དཀྱིལ་ལུ་ཏེ་སྐུ་མདུན་ལུ་བྱོན་གནང་། ཏེ་སྐྱབས་རྗེ་ད་ཞིང་གཤེགས་ཀྱི་ཏེ་སྐུ་གཟུགས་ཀྱི་གནས་སྟངས་འདི་ཚུ་ལུ་གཟིགས། དྲུང་འཚོ་འདི་ཚུ་ལུ་བཀའ་སློབ་གནང་སྦེ་སྦེ་ཏེ་ད་ཨ་ནི་སྦེ་མཛད་གནང་ས་མཇལ་ཡི་ཟེར་ཞུ་ནི་ལགས། ད་ཨ་ནི་འདི་ང་བཅས་ར་ད་རྒྱལ་ཁབ་ཀྱི་ད་འབངས་མི་སེར་ཟེར་ནི་མེད། ང་བཅས་ར་སློབ་མ་ཚུ་ཟེར་ནི་མེད་ལགས། ཏེ་མནོ་བསམ་ག་དེ་སྦེ་བཏང་རུང་བརྗེད་མ་ཤེས་པའི་གི་ཏེ་བཀའ་དྲིན་ཅིག་ཨ་ནི་ཨིན་པས་ཟེར་ཞུ་ནི་ལགས། ད་ང་བཅས་ར་གི་དཔལ་ལྡན་རྩ་བའི་བླ་མ་ལགས། ད་ཁྲི་ཐོག་ལས་དགོངསམ་ཞུ་སྦེ་སྦེ་ཏེ་ད་ཡུདཔ་ཅིག་ལོ་30ལྷག་ཙམ་ཅིག་བཤད་སྒྲུབ་ཀྱི་བསྟན་པ་བསྐྱངས་ཏེ་སྦེ་ཨ་ནི་སྦེ་བཞུགསཔ་ཨིན་པས་ལགས། ཏེ་ཧེ་མ་འདི་ལྕགས་རི་ར་བཞུགས་ཅི། ཏེ་བར་སྐོར་ཅིག་ལས་ཏེ་ང་བཅས་ར་གྲོ་ལུང་རྟ་མགོ་རྫོང་ཁ་འདི་ཚུ་གི་མཚམས་ཚུ་ཡང་ཏེ་གདམས་ངག་ག་ར་ནཱ་ལས་གནང་དགོ་ནི་འདི་གིས་ནཱ་གནམ་བྱཱར་གྱི་དུས་སུ་ལས་མདོ་སྡེ་ནང་ར་བཞུགསཔ་ཨིན་ལགས། ཏེ་དགུན་གྱི་དུས་སུ་འདི་མར་ཏེ་ཕུན་ཚོགས་གླིང་རིན་ཆེན་སྡིངས་ལུ་ཏེ་མར་བཞུགས། ཏེ་གཞན་མར་ལས་དགེ་འདུན་གསོལ་ཐབ་ཟླཝ་བཞི་པའི་ནང་ནཱ་ཕེབས་ནང་ལུ་སྐྱབས་རྗེ་མར་ལས་གསོལ་ཐབ་ཟླཝ་བཞི་པའི་ནང་ཕེབསཔ་ཨིན་ལགས། ཏེ་དུས་ཅི་འདི་ཏེ་མར་བཞུགས་པའི་གི་རིང་ལུ་གཙོ་བོ་ཉམས་ལེན་གཙོ་བོ་བཏོན་ཏེ་ར་བསྐྱངས། ཏེ་དེ་ལས་ད་ཁོ་རའི་གི་ཕྱག་གཡོགཔ་འདི་ཚུ་ལུ་ཡང་ད་ཁྱེད་ལྕགས་རི་ལུ་ནམ་འགྱོ་ནི་ཟེར། ད་ང་ཡར་ལུ་འགྱོ་དགོ་ཟེར་ལོ་གཅིག་ལོ་གཅིག་ར་ཏེ་གསུང་གནང་སྦེ་འབད་ཞིནམ་ལས་ཁོང་གིས་ཟླཝ་གཉིས་པའི་ཚེས་13ལས་ཏེ་མར་ལས་ནཱ་བཞུགས་ཅི་ནུག་ལགས། ཏེ་ཚེས་13བཞུགས་14བཞུགས་སྦེ་སྦེ་ཟླཝ་གཉིས་པའི་གི་ཚེས་15ལུ་ཏེ་དགོངས་པ་ཆོས་དབྱིངས་སུ་ཕེབས། ཏེ་ཐུགས་དམ་ལུ་ཨ་ནི་སྦེ་བཞུགས་ཅི་ཟེར་ཞུ་ནི་ལགས། ཏེ་ཐུགས་དམ་ཡང་ད་བདུན་ཕྲག་གཉིས་ཀྱི་རིང་འདི་ཏེ་ལགས། ཏེ་ད་ཐུགས་དམ་ལུ་ར་བཞུགས་སྦེ་སྦེ་ཏེ་ང་བཅས་ད་ཐུགས་དམ་གྱི་གསང་རྒྱ་མ་བརྟོལ་ཟེར་ཞུ་ནི་ལགས། ཏེ་བདུན་ཕྲག་གཉིས་ཀྱི་རིང་ལུ་འདི་ཏེ་དགོངསམ་རྫོགས་པའི་གི་སྐབས་ནང་ལུ་ཡང་ད་མ་གཟིམ་སྟེ་མེན་ལགས། ཏེ་ཁོ་ར་ཏེ་མཉམ་བཞག་གི་ཐོག་ལས་སྦེ་ར་སྐུ་གཟུགས་ལུ་ཡང་ན་བཟའ་ཆ་ཚང་སྦེ་བཞེས། ཏེ་ནཱ་ལས་ཕར་སྤུར་ནི་ཚུ་ཡང་སྤུར་སྦེ་སྦེ་ར་ཏེ་ཨ་ནི་སྦེ་ར་བཞུགས། ཏེ་བདུན་ཕྲག་གཉིས་ཟེར་མི་འདི་ང་བཅས་ཐུགས་དམ་གསང་རྒྱ་མ་བརྟོལ་བར་རྩ་ལས་ར་མ་གྲོལ་ཟེར་ཞུ་ནི་ཨིན་ལགས། ཏེ་བདུན་ཕྲག་གཉིས་ཀྱི་ཤུལ་ལས་ཏེ་ཐུགས་དམ་གྲོལ་ཡི་གི་རྟགས་མཚན་ཅིག་སྟོན་སྦེ་འབད་ཞིནམ་ལས་ཏེ་ཐུགས་དམ་གྱི་གསང་རྒྱ་གྲོལ་སྐུ་གདུང་འདི་ཏེ་ཨ་ནི་སྦེ་ཞུ་ཡི་ཟེར་ཞུ་ནི་ཨིན་ལགས། ད་སྐྱབས་རྗེ་གི་དགོངས་རྫོགས་འདི་ལགས། ད་ང་བཅས་ར་ད་ད་རིས་ནངས་པ་རྒྱལ་ཁབ་ནང་ལུ་ཏེ་ཀོ་བིཌ་19གི་ནད་ཡམས་ཀྱི་ཏེ་ད་རྒྱལ་ཁབ་གཞན་གྱི་བྱེམ་དུམ་གྲ་རེ་ཡང་ཕོག། ང་བཅས་ར་ནཱ་རྒྱལ་ཁབ་ནང་ལུ་ཡང་ད་ཏེ་ཨ་ཙི་ཙི་ཏེ་སྟབས་མ་བདེཝ་བཟུམ་ཅིག་སྦེ་ཏེ་ག་ར་གིས་མཁྱེན་ས་ཨིན་སྨོ་ལགས། ད་ཨ་ནི་བཟུམ་ཅིག་ནང་ལུ་ཨའོ་ད་རྟོགས་ལྡན་གྱི་བླམ་ཅིག་ཏེ་རྒྱལ་ཁབ་ཀྱི་སྟབས་མ་བདེཝ་ཨ་ནེམ་ཅིག་ནང་ལུ་དགོངསམ་རྫོགསཔ་མས་ཟེར་ལ་ལུ་ཅིག་གིས་དེ་སྦེ་མནོ་བསམ་བཏང་སྡོད་འོང་ཟེར་ཞུ་ནི་ལགས། ཏེ་ང་ར་བཟུམ་ཅིག་གི་ཚོར་སྣང་ལུ་འབད་བ་ཅིན་ལགས། སྔོན་སངས་རྒྱས་ཀྱི་སྐྱེས་རབས་ཀྱི་ལོ་རྒྱུས་ཅིག་ཡོད་པས་ལགས། ཏེ་ཧེ་མ་ང་བཅས་ར་གི་སངས་རྒྱས་ཤཱཀྱ་ཐུབ་པ་འདི་ཏེ་ད་རྒྱལ་པོ་པདྨ་ཟེར་མི་ཅིག་གི་སྐྱེ་བ་བཞེས་ཏེ་སྦེ་ཏེ་རྒྱལ་ཁབ་སྐྱོང་བའི་གི་སྐབས་ཨིན་པས་ལགས། ཏེ་ཁོ་གི་རྒྱལ་ཁབ་འདི་ནང་ལུ་ནད་ཡམས་གནམ་མེད་ས་མེད་སྡུག་དྲགས་ཅིག་ཐོན། ག་ཅི་གིས་ཡང་བཅོ་ཁ་རྐྱབ་མ་ཚུགས་པས་ལགས། ཏེ་ཨ་ནི་བཅོ་ཁ་རྐྱབ་མ་ཚུགས་པས་འབད་ཞིནམ་ལས་ཏེ་ཁོ་གི་རྒྱལ་ཁབ་ནང་གི་སྨན་པ་འདི་ཚུ་ག་ར་སྤུངས་ཏེ་སྦེ་ད་ནད་འདི་ལུ་ག་ཅི་གིས་དྲགཔ་ཟེར་དྲི་དྲིཝ་ཨིན་པས་ལགས། ཏེ་དྲུང་འཚོ་འདི་ཚུ་གིས་ཉ་རོ་ཧི་ཏ་ཟེར་མི་འདི་གི་ཤ་འདི་ཐོབ་འདྲཝ་ཅིག་འབད་བ་ཅིན་ཏེ་ནད་ཡམས་འདི་བཟློག་ཚུགས། དེ་མེན་པ་ཅིན་རྩ་ལས་དྲག་མི་ཚུགས་ཟེར། ཏེ་ཨ་ནི་སྦེ་འབད་ཞིནམ་ལས་ཏེ་ཉ་རོ་ཧི་ཏ་ཟེར་མི་འདི་གནམ་མེད་ས་མེད་དཀོན་དྲགས་ཅིག་ཨིན་པས་ལགས། ཏེ་དེ་ལས་རྒྱལཔོ་འདི་ཁོ་ར་གིས་དུས་བཟང་ཅིག་ལུ་ཏེ་ན་བཟའ་འདི་ཚུ་ཡང་གསརཔ་བཞེས་ཏེ་གསོ་སྦྱོང་ཅིག་ལེན་སྦེ་སྦེ་སྨོན་ལམ་བཏབ། ད་ཁོ་ཁོ་གི་རྒྱལ་ཁབ་ནང་གི་ནད་ཡམས་ན་མི་ག་ར་ལུ་ཕན་མི་གི་དོན་ལུ་ཁོ་ཉ་རོ་ཧི་ཏ་ཡི་གི་སྐྱེ་བ་ལེན་ཏེ་སྦེ་འོང་བཅུག་ཟེར་ཏེ་བྱང་ཆུབ་ཀྱི་སེམས་ཀྱི་ཐོག་ལས་སྦེ་སྨོན་ལམ་མང་ཉུང་ཅིག་བཏབ། ཏེ་དེ་ལས་དགོངས་པ་གཤགས་ནུག་ཟེར་ཞུ་ནི་ལགས། ཏེ་གཤགས་ཞིནམ་ཤུལ་ལས་རྒྱལཔོ་འདི་གིས་ཁོ་རའི་གི་བྱང་ཆུབ་སེམས་དཔའི་གི་སྨོན་ལམ་གྱི་མཐུ་དང་ནུས་པ་ཅིག་གིས་སྦེ་ཁོ་ཉ་རོ་ཧི་ཏ་ཡི་སྐྱེ་བ་ལེན་འོངམ་ད་ཉ་འདི་མི་གི་སྐད་རྐྱབ་ཤེས་པས་ཟེར། ཏེ་མི་ཚུ་ལུ་ཁྱེད་ཀྱིས་ནད་ཡམས་དྲག་དགོ་པ་ཅིན་ངེ་གི་ཤ་ཟ་ཟེར། ཏེ་ཉ་ཧོ་ཅིག་ཨིན་དོ་མས་པ་ལགས། ཏེ་ཉ་འདི་གིས་གཞོགས་གཡསཔ་ལས་སྤོག་མི་འདི་ཚུ་གི་ཤ་ཟ། དེ་ལས་ནཱ་གི་འདི་ཟ་བའི་སྒང་ལས་གཡོན་གྱི་འདི་གུ་ཤི། ཏེ་ནཱ་གཡོན་གྱི་འདི་གིས་སྤོག་ཟཝ་ད་ནཱ་གི་འདི་ཤ་རྒྱགས་སྦེ་འབད་ར་ཏེ་ནད་ཡམས་ན་མི་ཡོད་ཚད་ཅིག་ལུ་ཉ་རོ་ཧི་ཏ་ཡི་གི་ཤ་རེ་ཁམ་ཏོག་རེ་ཟ་སྟེ་སྦེ་ནད་ཡམས་འདི་ཨ་ནི་སྦེ་དྲག་སོ་པས་ཟེར། དེ་ལས་ཤུལ་ལས་ཉ་རོ་ཧི་ཏ་འདི་གིས་ད་ང་ཁྱེད་ཀྱི་རྒྱལཔོ་པདྨ་གི་སྐྱེ་བ་ཨིན་ཟེར། ད་ཁྱེད་ཆ་ཁྱབ་ཀྱིས་ངེ་གི་དྲིན་ལན་འཇལ་དགོཔ་འདྲཝ་ཅིག་འབད་བ་ཅིན་ད་ཁྱེད་ར་ཆ་ཁྱབ་ཏེ་སྡིག་པ་མི་དགེ་བ་སྤང་དགེ་བ་སྒྲུབ་ཟེར། དེ་ལས་ཁྱེད་ཀྱི་རྒྱལ་ཁབ་ནང་ཞི་བདེ་ཐོན། ཏེ་ངེ་གི་ཏེ་ད་བཀའ་སློབ་འདི་ཨ་ནི་ཨིན་ཟེར། ཏེ་ག་ར་སྡིག་པ་སྤང་དགེ་བ་སྒྲུབ་སྟེ་སྦེ་ཏེ་ད་འཁོར་བ་ལས་གྲོལ་འགྱོ་ཡི་གི་ལོ་རྒྱུས་ཨ་ནི་སྦེ་འདུག་ལགས། ཏེ་ཨ་ནི་ཚུ་གི་བཟུམ་ཅིག་གུ་ཁྱབ་པ་ལྟ་བུ་འདྲཝ་ཅིག་འབད་བ་ཅིན་ལགས། ད་རེས་ང་བཅས་ར་གི་སྐྱབས་རྗེ་ཏེ་དགོངས་པ་རྫོགས་མི་འདི་ཏེ་གཅིག་ཁ་ཐུག་ལས་འདི་ང་བཅས་ཀྱི་ཏེ་ད་རྒྱལ་ཁབ་ནང་ལུ་ནད་ཡམས་ཀྱི་བྱིའུ་འདི་ཐོན་ཞིནམ་ལས་སྐུ་རིམ་གནམ་མེད་ས་མེད་གཙོ་བོ་བཏོན་ཏེ་སྦེ་སྒྲུབ་སྟེ་གནང་ཡི་སྨོ་ལགས། ཏེ་ད་ཟླཝ་ལས་བཅད་དེ་སྦེ་ང་བཅས་སྐུ་རིམ་སྒྲུབ་ཅི་ལགས། ཏེ་ད་ཟླཝ་ལས་བཅད་སྐུ་རིམ་སྒྲུབ། དོ་རུང་སྐྱབས་རྗེ་དགོངས་པ་རྫོགས་སོ་ནུག་ཟེར་སྒང་ལས་དེ་ལས་ང་བཅས་ར་ག་ར་ད་དཔལ་ལྡན་བླ་མའི་གི་ཏེ་བླ་མ་དང་སློབ་མའི་གི་ཐ་དམ་ཚིག་སྦེ་ཏེ་བླ་མའི་གི་དགོངས་རྫོགས་སྒྲུབ་ཟེར། ད་བླ་མའི་དགོངས་རྫོགས་ཟེར་མི་འདི་ཏེ་ད་བླམ་འདི་སངས་རྒྱསཔ་མས་སྨོ་ཤིག་ལགས། ཏེ་ཁོང་གི་དོན་ལུ་ང་བཅས་ར་སྤྱིར་བཏང་གི་མི་ཤིཝ་བཟུམ་སྦེ་དགེ་རྩ་སྒྲུབ་སྟེ་སྦེ་ཕར་ལོགམ་ལུ་ཕན་ཐོགས་དགོ་པའི་གི་དོན་ག་ནི་ཡང་མེད་པ་ལགས། བླ་མའི་དགོངས་རྫོགས་སྒྲུབ་ནི་འདི་ཏེ་ང་བཅས་ར་ཏེ་དཔལ་ལྡན་བླ་མ་ལུ་ཏེ་མཆོད་པ་ཕུལཝ་ཨིན་པས་ལགས། ད་བླམ་དཔལ་ལྡན་བླ་མ་ལུ་མཆོད་པ་ཕུལ་སྦེ་འབདཝ་ད་དེ་གི་བསོད་ནམས་འདི་ཏེ་བསོད་ནམས་ཀྱི་དགེ་བ་ནང་ལས་རྒྱ་ཆེ་ཤོས་འདི་དཔལ་ལྡན་བླ་མའི་གི་དགོངས་རྫོགས་སྒྲུབ་སྟེ་སྦེ་མཆོད་པ་ཕུལ་ནི་འདི་འབད་བཏུབ་པ་ལགས། ཏེ་ཨ་ནི་གི་བསོད་ནམས་ཀྱི་དགེ་རྩ་འདི་ཏེ་འགྲོ་བ་རིགས་དྲུག་གི་སེམས་ཅན་ག་ར་ལུ་བསྔོ་སྦེ་འབད་བའི་སྒང་ལས་ཏེ་དེ་ལས་སེམས་ཅན་འདི་ཚུ་ཡང་ག་ར་བསོད་ནམས་དང་ལྡན་ཏེ་སྦེ་ཏེ་རྒྱལ་ཁབ་ཀྱི་ནད་ཡམས་འདི་ཚུ་ཡང་ཏེ་ཨ་ནི་སྦེ་ཞི་ནི་ཨིན་པས་ཟེར། ཏེ་ལྷག་པར་དུ་ང་བཅས་ར་གི་ད་ལྟོ་ནཱ་སྐྱབས་རྗེ་ཁྲི་ཐོག་ལུ་བཞུགས་མི་སྐྱབས་རྗེ་རིན་པོ་ཆེ་གིས་བཀའ་སློབ་ག་དེ་སྦེ་གནང་ཡི་གོ་ཟེར་བ་ཅིན་མི་ལ་ལུ་ཅིག་གིས་ཏེ་ད་དགོངས་རྫོགས་ཨིན་པས་ཟེར་སྐུ་རིམ་མེན་མས་ཟེར། སྐུ་རིམ་ཨིན་པས་ཟེར་དགོངས་རྫོགས་མེན་མས་ཟེར་ཨ་ནི་བཟུམ་སྦེ་མནོ་བསམ་བཏང་མི་བཏུབ་ཟེར། ཏེ་སྐུ་རིམ་དང་དགོངས་རྫོགས་ཟེར་མི་འདི་སོ་སོ་ག་ནི་ཡང་མེན་ཟེར། ད་སྐྱབས་རྗེ་ཁོ་ར་ཏེ་དཔལ་ལྡན་བླ་མའི་གི་དགོངས་རྫོགས་ཡང་ཨིན། རྒྱལ་ཁབ་ཀྱི་སྐུ་རིམ་ཡང་སྒྲུབ་སྦེ་སྦེ་ཟླཝ་ལྷག་ཙམ་ཅིག་ད་ལྟོ་ང་བཅས་ནཱ་རྟ་མགོ་མདོ་སྡེ་བཀྲ་ཤིས་ཐང་གི་ཏེ་དེ་ལས་གཙུག་ལག་ཁང་གི་ནང་ལུ་ཏེ་དགེ་སློང་ཞལ་གྲངས་300སྐོར་ཆ་ཅིག་གིས་ཏེ་དབུ་ཁྲིད་སྦེ་བཞུགས་ཏེ་སྦེ་ཏེ་རྒྱལ་ཁབ་ཀྱི་སྐུ་རིམ་བླ་མའི་གི་དགོངས་རྫོགས་ཅིག་མཉམ་འབྲེལ་སྦེ་གནང་དོ་ཟེར་ཞུ་ནི་ལགས། ཏེ་དེ་ཡང་སྐྱབས་རྗེ་གིས་ནཱ་ལས་ཕར་ཏེ་དགོངས་རྫོགས་དང་སྐུ་རིམ་འདི་གཙོ་བོ་ར་ང་བཅས་ད་རེས་ནད་ཡམས་འདི་ལུ་ཏེ་སྐུ་རིམ་གཙོ་བོ་འདི་འཕགས་པ་སྤྱན་རས་གཟིགས་སྒྲུབ་དགོ་པའི་དང་བཅས་སྦེ་བཀའ་སློབ་གནང་ཡོདཔ་སྨོ་ཤིག་ལགས། ཏེ་ད་རེས་བཟུམ་ཅིག་འབད་རུང་ད་ཟླཝ་གཉིས་པའི་གི་27ལས་འགོ་བཙུགས་ཏེ་སྦེ་ཉིནམ་15གི་རིང་ལུ་འདི་ད་སྤྱན་རས་གཟིགས་ཀྱི་སྒྲུབ་མཆོད་གནང་མི་ལགས། ཏེ་ཨ་ནི་སྤྱན་རས་གཟིགས་ཀྱི་སྒྲུབ་མཆོད་ནང་མ་ཎི་འདི་ར་བགྱང་མི་ལགས། ཏེ་ཨ་ནཱ་ད་ལྟོ་ང་བཅས་ར་རྒྱལ་ཁབ་ནང་ལུ་ཡང་སྐྱབས་རྗེ་གི་བཀའ་སློབ་ལས་བརྟེན་ཏེ་སྦེ་མི་སེར་ག་ར་མ་ཎི་བགྱང་དོ་ལགས། ཏེ་ཨ་ནི་གི་མ་ཎི་གི་དགེ་རྩ་འདི་ག་ར་ཨ་ནཱ་ཉིནམ་15འདི་གི་རིང་ལུ་གཅིག་ཁར་སྦེ་ཞིནམ་མ་ཎི་དུང་སྒྲུབ་ཧ་ལམ་ཏེ་དེ་ལས་ཁལ་སྦེ་ཐོན་ཚུགས་ནི་མས་པ་ལགས། ཏེ་ཨ་ནི་གི་དགེ་རྩ་བསྔོ་སྦེ་སྦེ་ཏེ་རྒྱལ་ཁབ་ཀྱི་སྐུ་རིམ་ཡང་གཅིག་དེ་ཨིན་ཟེར་ཞུ་ནི་ལགས། ཏེ་དེ་ལས་དེ་གི་ཤུལ་ལས་དེ་ལས་ཉིན་གྲངས་དགུ་གི་རིང་ལུ་ཏེ་དེ་ལས་སངས་རྒྱས་སྨན་བླ་གི་སྒྲུབ་མཆོད་གནང་ནི་ཨིན་ཟེར་མས་ལགས། ཏེ་དེ་ཡང་བླ་མའི་དགོངས་རྫོགས་ཏེ་རྒྱལ་ཁབ་ཀྱི་སྐུ་རིམ་ལགས། ད་སངས་རྒྱས་སྨན་བླ་གི་སྒྲུབ་མཆོད་འདི་ནང་ལུ་ཡང་ང་བཅས་རྫོང་ཁག་20ནང་གི་སྒྲུབ་མཆོད་འདི་ཚུ་ག་ར་ནཱ་ལུ་བསྡུ་ལེན་འབད་དོ་ལགས། དེ་བཟུམ་སྦེ་རྫོང་ཁག་20གི་གྲྭ་ཚང་ཆོས་སྡེ་འདི་ཚུ་ནང་ཡོད་པའི་གི་རྟེན་སྒམ་ནང་གི་ཏེ་དེ་ལས་རིགཔ་རྩ་ཆེ་དྲགས་འདི་ཚུ་ག་ར་གཅིག་ཁར་སྤུངས་ཏེ་སྦེ་ཏེ་ང་བཅས་དམ་རྫས་ཅིག་སྒྲིག་དོ་ལགས། ད་ཨ་ནི་དམ་རྫས་ཅིག་སྒྲིག་དེ་ལས་སྨན་བླ་གི་སྒྲུབ་མཆོད་ཞག་དགུ་འདི་གི་རིང་ལུ་རིལ་སྒྲུབ་གནང་སྦེ་སྦེ་འབད་ཞིནམ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཡང་ནཱ་ལས་ཕར་ཏེ་ནད་ཡམས་འདི་གི་ནདཔ་ག་དེམ་ཅིག་ཐོན་རུང་དེ་ཚུ་ལུ་ང་བཅས་གྲྭ་ཚང་གི་ཁ་ཐུག་ལས་ཏེ་སྒྲུབ་ཆུ་དམ་རྫས་གསུམ་འདི་ཚུ་ཏེ་ཨ་ནི་སྦེ་སྤེལ་ནི་སྦེ་ཏེ་སྐྱབས་རྗེ་གིས་བཀའ་སློབ་དེ་སྦེ་གནང་། ང་བཅས་གྲ་སྒྲིག་ག་ར་ཚུད་ཚུད་ཟེར་ཞུ་ནི་ལགས། དེ་ལས་དེ་གི་ཤུལ་ལས་ཏེ་དེ་ལས་ང་བཅས་ར་གི་རྒྱལ་ཁབ་འདི་ནང་ལུ་ཏེ་སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་འདི་ཏེ་སྔོན་ས་ཆུ་མེ་རླུང་གི་འཇིགས་པ་ནད་ཡམས་ཀྱི་འཇིགས་པ་ག་ཅི་ཐོན་རུང་གུ་རུ་རིན་པོ་ཆེ་ལུ་གསོལཝ་བཏབ་ནི་འདི་ཨིན་པས་སྨོ་ཤིག་ལགས། ཏེ་ཨ་ནི་འབདཝ་ད་ལུ་ཏེ་གུ་རུ་མཚན་བརྒྱད་ཀྱི་གུ་རུ་ཐོད་ཕྲེང་རིགས་ལྔ་གི་ཏེ་དེ་ལས་གསུང་ཆོག་འདི་ཚུ་ཉིནམ་བདུན་གྱི་རིང་ལུ་གནང་སྟེ་བཛྲ་གུ་རུ་བགྱང་ནི་ཨིན་ཟེར་དེ་སྦེ་བཀའ་སློབ་གནང་དེས་ལགས། ཏེ་དེ་གི་ཤུལ་ལས་དེ་ལས་ཏེ་ང་བཅས་ར་བཤགས་པ་བཟུམ་ཅིག་འབད་ཞིནམ་དགོངས་འདུས་བསྐང་བཤགས་ཏེ་ཉིནམ་བདུན་གནང་ནི་ཨིན་པས་ལགས། ཏེ་དེ་གི་ཤུལ་ལས་དེ་ལས་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་འདི་ཚུ་ཏེ་ཡར་དྲག་འགྱོ་ནི་དང་ཏེ་དེ་བཟུམ་སྦེ་ང་བཅས་ར་གི་ རྒྱལ་ཁབ་ནང་གི་རྒན་པ་འདི་ཚུ་ཚེ་བསྲིང་ནི་གི་དོན་ལུ་ཏེ་ཕྱྭ་འགུགས་གཡང་འགུགས་འདི་ཚུ་ཏེ་དེ་ལས་ཚེ་འགུགས་གཡང་འགུགས་ཏེ་དེ་ལས་ཨ་ནི་ཚུ་ང་བཅས་ཉིནམ་གསུམ་གྱི་རིང་ལུ་གནང་ནི་ཨིན་ཟེར། ད་མཇུག་ར་ཟླཝ་བཞི་པའི་གི་ཏེ་ཚེས་8ལུ་ཏེ་ད་ལྷམོ་འབའ་ཤོས་ཅིག་ནད་ཡམས་བཟློག་པའི་གི་གཏང་རག་སྦེ་གནང་སྦེ་འབད་ཞིན་ན་ཏེ་ཨ་ནེམ་ཟླཝ་ལྷག་ཙམ་ཅིག་གི་རིང་ལུ་སྐྱབས་རྗེ་ཁོ་ར་དབུ་བཞུགས་ཀྱི་ཐོག་ལས་སྦེ་ཏེ་སྐུ་རིམ་ཞབས་བརྟན་ཨ་ནི་སྦེ་སྒྲུབ་གནང་ནི་ཨིན་ཟེར། ཏེ་ཨ་ནི་བཟུམ་སྦེ་ར་སྐྱབས་རྗེ་གིས་བཀའ་སློབ་ང་བཅས་རྫོང་ཁག་20གི་གྲྭ་ས་ཆོས་སྡེ་གི་བླམ་དང་ཏེ་མཁན་པོ་འདི་ཚུ་ལུ་བཀའ་གནང་སྦེ་སྦེ་ད་ད་རེས་ཚར་གཅིག་ག་ར་ཏེ་ཧེ་མ་ལས་ཀྱི་བྲིས་ཀྱི་བུམ་འདི་ག་ཡོད་མི་འདི་ག་ཨིནམ་སྦེ་ར་གནང་ཟེར། ཏེ་དེ་མ་ཡིན་པའི་གི་ད་ང་བཅས་ར་དཔེ་ཆ་ལོ་དེ་མི་ཟེར་མི་ཚུ་ཚར་གཅིག་བཞག་ཞིན་ན་ཏེ་སྐྱབས་རྗེ་ནཱ་སྤྱན་རས་གཟིགས་སྒྲུབ་མཆོད་ནང་མ་ཎི་བགྱང་མི་སྐབས་སུ་ག་ར་མ་ཎི་བགྱང་། སྐྱབས་རྗེ་གིས་ནི་ཁ་ལུ་ཏེ་སངས་རྒྱས་སྨན་བླ་སྒྲུབ་པའི་སྐབས་ནང་ལུ་ག་ར་གིས་ཏེ་དེ་ལས་སྨན་བླ་གི་སྔགས་བགྱང་། སྐྱབས་རྗེ་གིས་ནཱ་གུ་རུ་གི་མཚན་བརྒྱད་ཀྱི་གསུང་ཆོས་འདི་ཚུ་གནང་མི་སྐབས་སུ་ག་ར་གིས་བཛྲ་གུ་རུ་བགྱང་སྦེ་སྦེ་ཏེ་རྫོང་ཁག་20གི་ཆོས་སྡེ་ཡོད་ཚད་ཅིག་གིས་ཏེ་ད་སྐུ་རིམ་ཞབས་བརྟན་གཅིག་སྦེ་ཏེ་བླ་མའི་དགོངས་རྫོགས་ཏེ་རྒྱལ་ཁབ་ཀྱི་སྐུ་རིམ་སྦེ་ཨ་ནི་སྦེ་སྒྲུབ་དོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་ར་འདི་དེ་སྦེ་མནོ་བསམ་བཏངམ་མས་ལགས། སྐྱབས་རྗེ་གིས་ད་ཨ་ནི་བཟུམ་ཅིག་རྒྱལ་ཁབ་ནང་ལུ་སྐུ་རིམ་གནམ་མེད་ས་མེད་ཁག་ཆེཝ་ནང་ལུ་ཁོ་དགོངས་པ་རྫོགས་པའི་སྒང་ལས་ཏེ་ང་བཅས་ར་སྐྱབས་རྗེ་གི་སློབ་མ་འདི་རྒྱ་ལུ་འདུག་བོད་ལུ་ཡོད་ལགས། ཏེ་དེ་སྒང་ང་བཅས་ར་རྟ་མགོ་བུ་ཚུ་གཅིག་སྦེ་དཔེ་ཆ་ལྟ་སྡོདཔ་ནང་ལུ་ཏེ་རྒྱ་གར་ས་ཐོག་དང་བོད་ཀྱི་ས་ཐོག་ནང་ལས་ཏེ་ད་བླམ་གནམ་མེད་ས་མེད་རྩ་ཆེ་དྲགས་ཨིན་མས་ལགས། ཨ་ལྡེའུ་རིན་པོ་ཆེ་ལོ་ཏེ་དེ་བཟུམ་སྦེ་སེང་བྲག་སྤྲུལ་སྐུ་ལོ་ཚོགས་གཉིས་རིན་པོ་ཆེ་ལོ་ཟེར་བླམ་སྤྲུལ་སྐུ་ལེ་ཤ་ཅིག་ཅིག་རེ་སྐྱབས་རྗེ་གི་ཞབས་ས་ལས་ཏེ་དབང་གདམས་ངག་ཞུ་བར་བྱོན་ནི་འདུག་ལགས། ཏེ་ད་རེས་ནངས་པ་ཡང་སྐྱབས་རྗེ་ཞིང་ལུ་ཕེབས་པའི་ཚེ་སྒང་ལས་དེ་ཚུ་ག་ར་གིས་དགོངས་རྫོགས་ཨ་ནི་སྦེ་སྒྲུབ་གནང་སྟེ་ད་ཨ་ནི་ཁོ་གི་དགོངས་རྫོགས་སྒྲུབ་སྟེ་འབད་ཞིན་ན་རྒྱལ་ཁབ་ཀྱི་སྐུ་རིམ་ཏེ་འཛམ་བུ་གླིང་གི་ནད་ཡམས་ཞི་བའི་གི་སྐུ་རིམ་སྒྲུབ་བཅུགཔ་བཟུམ་སྦེ་ཨ་ནི་སྦེ་ཚོར་ཡི་ཟེར་ཞུ་ནི་ཨིན་ལགས། སྐུ་གདུང་གི་སྐུ་མདུན་ལུ་ལགས་ད་སྙན་དར་ཕུལ་མཇལ་ཁ་ཞུ་ནི་གི་ཐད་ལུ་འབད་ས་ཅིག་རུང་ལགས། ད་དེ་སྒང་ཏེ་སྐྱབས་རྗེ་ཐུགས་དམ་ལུ་བཞུགས་སྦེ་འབད་བའི་གི་སྐབས་སུ་ལུ་ཐུགས་དམ་གསང་རྒྱ་དེའི་སྐབས་ནང་ལུ་ཏེ་ང་བཅས་གནམ་མེད་ས་མེད་ཕྱིའུ་མེདཔ་ཅིག་སྦེ་སྡོད་དགོ་པས་པ་ལགས། ཏེ་ཨ་ནི་འབད་ནི་དེ་གིས་ཏེ་ང་བཅས་ར་ད་ཆོས་སྡེ་གི་ཁ་ཐུག་ལས་ཏེ་ཕྱི་ཁ་ལུ་སྐྱབས་རྗེ་རིན་པོ་ཆེ་གིས་བཀའ་སློབ་གནང་། ད་རུང་རྒྱལ་ཁབ་ནང་ལུ་ཡང་ད་རེས་ནད་ཡམས་འདི་ཐོན་ཕྱིའུ་ཐོན་མི་གི་སྐབས་ནང་མི་དཔུང་འཛོམས་ཏེ་ག་དེ་གཟབ་གཟབ་ཅིག་སྦེ་མཛད་ཟེར་སྐྱབས་རྗེ་གིས་བཀའ་སློབ་དེ་སྦེ་གནང་སྦེ་འབད་ཞིནམ་ལས་ང་བཅས་ཏེ་ཐུགས་དམ་བདུན་ཕྲག་གཉིས་ཀྱི་རིང་ལུ་ཐུགས་དམ་གསང་རྒྱ་མ་གྲོལ་ཚུན་ཚོད་འདི་ང་བཅས་ཀྱི་མི་འདི་བཀའ་དྲིན་ར་ཨིན་ཟེར་ཞུ་ནི་ཨིན་ལགས། ཏེ་ད་ནཱ་ཐུགས་དམ་གསང་རྒྱ་བཏུལ་སྦེ་སྦེ་ད་ཐུགས་དམ་ཡང་གྲོལ་སྦེ་འབད་ཞིནམ་ལས་ཏེ་ད་ནཱ་ལས་མར་སྐུ་གདུང་རིང་བསྲེལ་འདི་ཚུ་མཇལ་སྦེ་སྦེ་སྐུ་མདུན་ལུ་སྙན་དར་ཕུལ་དེ་སྦེ་འབད་ནི་གི་དོན་ལུ་ཏེ་ད་ད་རེས་འདི་ང་བཅས་ད་ང་བཅས་རའི་ཁ་ཐུག་ལས་ད་མི་ད་བཀའ་དེ་མེན་ཟེར་ཞུ་ནི་ལགས། ད་རེ་རེ་གཉིས་གཉིས་རེ་རེ་གཉིས་གཉིས་སྦེ་ཏེ་རུང་མར་ལས་ད་གསོ་བའི་གི་བསླབ་བྱ་དང་འཁྲིལ་ཏེ་སྦེ་མར་ལས་སྲུང་སྐྱོབ་འདི་ཚུ་བཙུགས་ཏེ་ཡོད་སྨོ་ལགས། ད་ཨ་ནི་སྲུང་སྐྱོབ་འདི་ཚུ་གིས་འབད་ཞིནམ་ཏེ་མི་འདི་ཚུ་རྩ་ཡི་རྩ་ཡི་འབད་ཞིནམ་ཏེ་སྐུ་མདུན་སྙན་དར་ཕུལ་སྦེ་སྦེ་དེ་སྦེ་བཏང་ནི་གི་གོ་སྐབས་འདི་ཚུ་ཨ་ནི་སྦེ་ཕུལ་ཏེ་སྦེ་ཡོད་ཟེར་ཞུ་ནི་ལགས། འདི་ད་ང་བཅས་དུས་འཕྲལ་ལས་ར་མེ་མཆོད་ཕུལ་ནི་སྦེ་མེན་ཟེར་ཞུ་ནི་ལགས། ད་ནཱ་ལས་ཕར་ཟླཝ་དག་པ་ཅིག་ང་བཅས་ནངས་པ་ར་ཏེ་ད་ང་བཅས་ར་ཏེ་རྒྱལ་ཁབ་ཀྱི་དོན་ལུ་སྐུ་རིམ་ཡང་ཁག་ཆེ་སྨོ་ཤིག་ལགས། ཏེ་བླ་མ་རིན་པོ་ཆེ་གི་ཏེ་སྐུ་གདུང་འདི་ང་བཅས་མེ་མཆོད་མ་ཕུལ་བར་ཨ་ནི་སྦེ་ར་བཞག་པ་ཅིན་ང་བཅས་ནཱ་ལས་ཕར་དགོངས་རྫོགས་འདི་སྒྲུབ་སྟེ་ར་སྡོད་དགོ་པས་པ་ལགས། ཏེ་ཨ་ནི་དགོངས་རྫོགས་སྒྲུབ་ད་ར་ཏེ་དགོངས་རྫོགས་འདི་རྒྱལ་ཁབ་ཀྱི་སྐུ་རིམ་ཨིན་མས་པ་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ནཱ་ལས་ཕར་ཟླཝ་དག་པ་ཅིག་ནངས་པ་ར་བཞག་འོང་ཟེར་ཞུ་ནི་ལགས། ཏེ་ནམ་ཅིག་ཨ་ནི་སྐུ་གདུང་མེ་མཆོད་ཕུལ་བའི་ཚེ་ལས་ཏེ་འབད་བ་ཅིན་མེན་ཏེ་ད་ང་བཅས་ར་རྫོང་ཁག་20གི་ཏེ་དེ་མི་ཚུ་ག་ར་ལུ་ཏེ་དེ་སྒང་ལས་ཏེ་སྐུ་གདུང་འདི་ཚུ་མཇལ་སྙན་དར་ཕུལ་སྨོན་ལམ་བཏབ་སྦེ་སྦེ་ཏེ་དུས་ཚོད་ལེ་ཤ་ཡོད་ཟེར་ཞུ་ནི་ལགས། ད་ད་ལྟོ་ར་གནམ་མེད་ས་མེད་ཚབ་འུ་ཅག་གིས་ལེ་ཤ་སྦེ་སྤུངས་ཏེ་སྦེ་འོང་དགོཔ་མེད། ནཱ་ལས་ཕར་ང་བཅས་ཟླཝ་གསུམ་བཞི་ཅིག་ནངས་པ་ར་ཏེ་ད་དགོངས་རྫོགས་སྒྲུབ་སྐུ་རིམ་སྒྲུབ་སྦེ་སྦེ་ཏེ་སྐུ་གདུང་ནངས་པ་ར་བཞག་འོང་ཟེར་ཞུ་ནི་ལགས།